རྒྱས་མ་ལང་ནི་གི་དོན་ལུ་ད་ཐབས་ལམ་འདི་ཚུ་ཡང་ག་དེ་སྦེ་སྒྲིག་དོ་ག། ཏེ་འདི་ཚུ་ཚོགས་མི་ཡོངས་ལུ་ཏེ་མི་རྗེ་བློན་ཆེན་མཆོག་གིས་སྦེ་ཏེ་ཞུ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། འཐུས་མི་གིས་རུང་དྲི་བ་ཧིང་སངས་ས་སྦེ་བཀོད་དེ། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་གྱི་སྐོར་ལས་ཀུན་དགའ་བོའི་རིང་ལ་གི་འཐུས་མི་གིས་འདི་ནང་དྲི་བ་ཅིག་ཡོད་པའི་ལོ་རྒྱུས་ཨ་ནེ་སྦེ་འདུག། ཏེ་དྲི་བ་འདི་ད་ལྟོ་བཀོད་ད་ཟེར་ཞུ་ནི་སྦེ་ཨིན་ལགས། ཆ་འདྲ་སུ་ཅིག་འབད་ནི་འདི་གིས་མཉམ་ཅིག་བཀོད་ད་མ་བཏུབ་ཅིག་མིན་ནུག་ལགས། ལགས་སོ་ལགས། དྲི་བ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་ང་ར་གི་ཁ་ཐུག་ལས་ན་གཞོན་དང་འབྲེལ་བའི་གི་ཏེ་ན་གཞོན་ལུ་ང་བཅས་ར་ཤེས་ཡོན་སྦྱང་བརྩོན་འཕྲོ་མཐུད་དེ་སྦེ་གནངམ་ད་ལུ་དེ་ནང་ལུ་ང་བཅས་ར་ཤེས་རིག་དང་འབྲེལ་བའི་གི་ཏེ་སྐྱིན་འགྲུལ་ཐོབ་སྲོལ་འདུག། ཏེ་བར་སྐབས་ཅིག་ལས་ཨ་ནི་འདི་ང་བཅས་ར་ཏེ་བཀག་དམ་ཅིག་ཡར་སོངམ་ལས་བརྟེན་ཏེ་གིས་སྦེ་དེ་གིས་འབད་ཞིནམ་ལས་ང་བཅས་ར་གོང་ལས་འཐུས་མི་གིས་ཞུ་དོ་བཟུམ་སྦེ་ང་བཅས་ར་ན་གཞོན་མ་ཧེ་ཟིབ་ཅིག་ལུ་ཏེ་སྟབས་མ་བདེཝ་ཐོན་སོ་ནུག་ཟེར་ཞུ་ནི་ལགས། ཏེ་ན་གཞོན་ལས་བརྟེན་ཏེ་གིས་སྦེ་ཁོང་ར་གི་བཟའ་ཚང་དང་ཕམ་སྤུན་ཆ་ཚུ་ལས་དེ་གིས་འབད་ཞིནམ་ལས་ཚ་གྱང་འདི་སྦོམ་སྦེ་ར་བཀལ་ད་ནུག་ཟེར་ཞུ་ནི་ལགས། ཏེ་ད་རེས་ནངས་ཏེ་ཚོགས་མང་ཡོངས་ལུ་ཡང་ང་བཅས་ར་སྙན་སེང་ཕབ་དགོ་པས་ཟེར་ཞུ་མི་འདི་ཏེ་ང་ར་རྐྱངམ་ཅིག་ལུ་མེན་པར་འབད་ཞིནམ་ལས་ཏེ་ང་བཅས་འཐུས་མི་མང་ཤོས་ཅིག་ནང་ལུ་ཏེ་ཁོང་ར་གི་ཁ་ཐུག་ལས་ཏེ་བརྒྱུད་འཕྲིན་ཅིག་ང་བཅས་ར་ཏེ་ཡང་ལས་ཡང་དུ་ཏེ་སྟབས་བདེཝ་མ་བདེཝ་ཡོད་པའི་གི་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཡང་འདུག། ཏེ་ང་བཅས་ལུ་ཡང་ཡང་བསྐྱར་དུ་ཏེ་འདི་ལོག་སྟེ་ར་ཁོང་གི་ཁ་ཐུག་ལས་ད་རེས་ནཱ་ལུ་ཏེ་ཞུ་གནང་དགོ་པའི་གི་ཏེ་ང་བཅས་ལུ་ཏེ་དེ་སྦེ་བཀའ་སློབ་གནང་དེས་ཟེར་ཞུ་དེས་ཟེར་ཞུ་ནི་ལགས། ད་རྩ་བ་ར་འདི་ནང་ལུ་ང་བཅས་ཀྱིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་མ་པ་ད་ལྟོ་ཡང་ཏེ་ཤེས་ཡོན་འཕྲོ་མཐུད་སྦྱང་ནི་གི་ཏེ་སྐྱིན་འགྲུལ་འདི་ཏེ་ད་དངུལ་འབྲེལ་ལས་ཁང་དག་པ་ཅིག་གིས་འདི་ད་ལྟོ་གནང་དེས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ད་ལྟོ་བཀག་དམ་འབད་ཡོད་མི་འདི་ཏེ་ང་བཅས་ར་མ་པ་ལས་ར་ན་གཞོན་དང་ཁོང་ར་གི་ཕམ་འདི་ཚུ་ལས་ཏེ་ཐོན་ཁུངས་སྦོམ་སྦེ་མེད། ཏེ་ཨིན་ཅི་མིན་ཅི་ང་བཅས་ར་མར་སྐྱིན་འགྲུལ་ལུ་བརྟེན་དགོ་མི་འདི་ཚུ་ལུ་ཏེ་སྟབས་མ་བདེཝ་འདི་སྦོམ་སྦེ་ར་ཐོན་སོ་ནུག་ཟེར་ཞུ་ནི་ལགས། ཏེ་ད་ལྟོ་མར་ལས་ང་བཅས་ར་ཏེ་དངུལ་འབྲེལ་ལས་ཁང་དག་པ་ཅིག་གིས་གནང་མི་འདི་གི་ཏེ་ད་སྐྱིན་འགྲུལ་གྱི་འབོར་འདི་ཏེ་ད་འབུམ་བདུན་དང་བརྒྱད་དེ་ཅིག་ལས་བརྒལ་མི་ཐོབ་པས་ཟེར་ཞུ་ནི་ལགས། ཏེ་དང་ཞག་ཚུན་ཚོད་ཁོང་གིས་ཐོབ་མི་འདི་ག་དེམ་ཅིག་སྨོ་ཟེར་བ་ཅིན་ཏེ་རང་ལས་ཐོན་ཁུངས་མ་པ་ལས་མེད་མི་འདི་ཚུ་ལུ་ཏེ་ད་སྐྱིན་འགྲུལ་འདི་ཞབས་ཏོག་འདི་ཞུ་བ་ཅིན་ཧ་ལམ་འབུམ་ཏེ་35 དང་40 50 སྦེ་ཐོབ་དོ་ཟེར། ཏེ་དེ་སྦེ་ཤེསཔ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་ཁོང་ར་ཁོ་ར་ཏེ་ཤེས་ཡོན་འདི་འཕྲོ་མཐུད་སྦྱང་ནི་གི་དོན་ལས་ཏེ་འཐུས་འདི་ཚུ་བཏབ་དགོ་འདི་འབད་རུང་ག་ཅི་ར་འབད་རུང་ར་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་ཡར་སོ་ཡི་ཟེར། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ད་རེས་མ་པ་ཏེ་ནཱ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ན་གཞོན་འདི་ཚུ་ལུ་ནཱ་ལས་ཕར་ད་ཏེ་ད་འཆར་གཞི་གི་ལས་རིམ་འདི་ཚུ་གོ་སྐབས་འདི་ཚུ་ཡང་ལེ་ཤ་ཅིག་ར་ཏེ་ད་གྲ་སྒྲིག་འབད་དོ་ཟེར་ཞུ་གནང་དེས་ཟེར་ཞུ་ནི་ལགས། ལེགས་ཤོམ་ཨིན་པས་ཟེར་ཞུ་ནི་ལགས། རབ་བྱུང་པ་ཅིན་འདི་ཏེ་ད་གོ་སྐབས་འདི་ག་དེ་མང་མང་ཏེ་ང་བཅས་ར་ན་གཞོན་འདི་ཚུ་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ར་བཟོ་དགོ་ཟེར་ཞུ་ནི་ལགས། ང་བཅས་ར་ལྡོག་ཕྱོགས་ཚོགས་པ་དང་ང་ར་གི་ཁ་ཐུག་ལས་འབད་དེ་གིས་འབད་རུང་ར་རང་རྐྱང་གིས་ཏེ་གཞུང་ལུ་རྒྱབ་སྐྱོར་ཕུལ་དགོ་འདི་འབད་རུང་ར་ཏེ་ཕུལ་ཆོགཔ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ག་དེམ་ཅིག་སྦེ་ང་བཅས་ར་ནཱ་ འཐུས་མི་གི་དྲི་བ་འདི་བཀོད་ད་ལགས། དུས་ཚོད་ལས་བརྒལ་དོ། ད་གོ་སྐབས་འདི་མེད་མི་འདི་ཚུ་ལུ་ལགས། ཏེ་ད་རེས་ནངས་པ་རེ་རེ་གཉིས་གཉིས་ཨ་ནི་སྦེ་གོ་སྐབས་མེད་མི་འདི་ཚུ་སྐྱིན་འགྲུལ་ཞུ་དགོཔ་སྦེ་འདུག་པ་ལགས། ད་ཨ་ནི་ཚུ་ཏེ་གཞུང་གི་ཁ་ཐུག་ལས་འཕྲལ་དཀའ་ངལ་ཐོན་མི་ཚུ་ལུ་དཀའ་ངལ་སེལ་ནི་དང་ཏེ་མ་འོངས་པའི་གི་ན་གཞོན་འདི་ཚུ་ལུ་ཏེ་གོ་སྐབས་བཟུམ་ཅིག་ཨིན་པས་ལགས། ཨ་ནི་སྐྱིན་འགྲུལ་འདི་ཡང་ལགས། ཏེ་ཨ་ནི་སེལ་ནི་གི་དོན་ལས་ཏེ་གཞུང་གི་ཁ་ཐུག་ལས་འདི་ནང་ལུ་ཏེ་ད་ཏེ་མ་མཁྱེནམ་འདི་མེད་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དང་ཞག་ཐོབ་དོ་བཟུམ་སྦེ་ར་ཏེ་ད་འཕྲལ་ར་ཏེ་ཐོབ་ནི་ཡོདཔ་ཅིག་གི་ཏེ་ད་མི་མང་ལས་ཞུ་བ་འདུག། ཏེ་གཞུང་གི་ཁ་ཐུག་ལས་ནམ་དེ་ཅིག་བདེ་སྒྲིག་འབད་དེ་གིས་སྦེ་ལོག་ཏེ་ད་སྐྱིན་འགྲུལ་འདི་བཏང་ཚུགས་ག་ཚོགས་མང་ལུ་ཞུ་གནང་ནི་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི། ལགས་སོ། ད་འཐུས་མི་གཉིས་ཆ་ར་གི་དྲི་བ་འདི་བློན་ཆེན་ལུ་ཨིན་པས་ལགས། དེ་གི་ལན་ཅིག་མི་རྗེ་བློན་ཆེན་གྱི་ཧོངས་ལས་ཚོགས་མང་ལུ་ཕུལ་དགོ་ནི་མས། ལགས། མི་རྗེ་ཚོགས་པའི་དང་ཆེ་མཐོ་ཅན་གྱི་འཐུས་མི་ཆ་རོགས་ཚུ་ག་ར་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ད་དྲི་བ་ལན་འདི་མ་ཞུ་གི་ཧེ་མ་དྲི་བ་ཚར་གཅིག་བཅོ་ཁ་རྐྱབ་ད་གེ་ཟེར་ཞུ་ནི་སྦེ་ཨིན་ལགས། དྲི་བ་འདི་བཅོ་ཁ་རྐྱབ་དགོཔ་བཟུམ་ཅིག་སྦེ་མཇལ་ཡི་ང་ར་གིས། དྲི་བ་དྲི་མི་གཉིས་ཆ་ར་གིས་ཡོདཔ་ཅིག་ཧ་ལམ་ཅིག་སྔོན་མ་དཔེ་ཆ་ལྟ་ནི་གི་སྐྱིན་འགྲུལ་ཐོབ་མི་འདི་ད་རེས་བཀག་ཆ་འབད་ད་ནུག་ཟེར། གཞུང་གིས་བཀག་ཆ་འབད་ད་ནུག་ཟེར་བའི་གི་དྲི་བ་བཟུམ་ཅིག་སྦེ་གསུངས་གནང་སྟེ། ད་ཨ་ནི་ཅིག་ཏེ་དྲི་བ་འདི་འཛོལ་སོ་ཡི་ཟེར་ཞུ་ནི་སྦེ་ཨིན་ལགས། དྲི་བ་འཛོལ་དགོ་མི་འདི་ག་ཅི་སྦེ་ཟེར་བ་ཅིན་གཞུང་གིས་དེ་ལུ་བཀག་ཆ་འབད་འབདཝ་མེད་ཟེར་ཞུ་ནི་སྦེ་ཨིན། གཉིས་པ་ཟེརཝ་ད་ལུ་ན་གཞོན་ཚུ་ལུ་གནམ་མེད་ས་མེད་ཕན་མས་ཟེརཝ་ད་ལུ་གཞུང་གིས་ན་གཞོན་ལུ་ཕན་དགོ་མ་མནོ་བའི་གི་ལོ་རྒྱུས་བཟུམ་ཅིག་སྦེ་དེ་སྦེ་གསུངས་གསུངསམ་འདི་མེད། སྒྲ་འདི་དེ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཨ་ནི་བཅོ་ཁ་ཅིག་རྐྱབ་དགོ་པས་ཟེར། ཚ་གྱང་ད་གཞུང་མ་ལྷག་པ་ཅིན་ལྡོག་ཕྱོགས་མི་ལྷག་ཟེར་ཞུ་ནི་སྦེ། དྲང་དྲང་ཨིནམ་མ་ཚད་ལྷག་དགོ་པ་ཅིན་གཞུང་ར་ལྷག་དགོ་ཟེར་ཞུ་ནི་སྦེ། ཚ་གྱང་གནམ་མེད་ས་མེད་ཡོད། དངུལ་ཁང་ནང་ལས་དངུལ་འབྲེལ་ཅིག་ཞུ་བར་འགྱོ་བའི་སྒང་ལས་སྐྱིན་འགྲུལ་ཅིག་ཞུ་བར་བཅར་བའི་སྒང་ལས་ཨ་ནི་སྐྱིན་འགྲུལ་ཞུ་མི་གི་གཙོ་བོ་འདི་རང་ལུ་ཐོན་ཁུངས་མེད་པའི་རྟགས་ཨིན་ལགས། འདི་ཀུན་གྱིས་ཤེས་ཡི་ཟེར་ཞུ་ནི་སྦེ། སྐྱིན་འགྲུལ་ཞུ་བར་འགྱོ་མི་གི་མི་འདི་ཚུ་རང་གི་ཐོན་ཁུངས་མེད། ཐོན་ཁུངས་མེད་མི་ལུ་རྒྱབ་སྐྱོར་འབད་དགོ་ཟེར་མི་འདི་ད་རེས་ང་གཞུང་གི་དབུ་ཁྲིད་འབད་ནི་འདི་གིས་ཏེ་སྤྲོ་བ་བསྐྱེདཔ་མེན་ཟེར་ཞུ་ནི་སྦེ། ཕནམ་ཐམས་ཅད་ཆོས་ཨིན། ཕན་དགོ་མི་མི་འདི་ལུ་ཕན་ཚུགས་པ་ཅིན་ངན་རུང་གཉིས་འབུངས་ཤི་རུང་འབུངས་ཐོན་ཚུགས་ཟེར་མནོ་སྡོད་མི་ཅིག་འབད་ནི་འདི་གིས་རྒྱབ་སྐྱོར་ག་དེ་དྲག་དྲག་ང་བཅས་ཀྱིས་ཕུལ་ནི་གི་མནོ་བསམ་ཡོད་ཞུ་ནི་སྦེ། ད་རེས་དཔེ་ཆ་ལྟ་བར་འགྱོ་མི་འདི་ཚུ་ལུ་སྐྱིན་འགྲུལ་གྱི་ལོ་རྒྱུས་གསུང་གནངམ་མེན་མས། སྐྱིན་འགྲུལ་འདི་མེད་པ་ཅིན་ཡོད་པ་ཅིན་ང་ར་ལས་ཨིན་རུང་བྱིན་དགོ་མནོ་སྟེ་ཡོད་ཞུ་ནི་སྦེ། ད་ཐུགས་ལུ་དོགས་པ་རེ་ཡོད་པ་ཅིན་ཡར་ངེའི་ཡིག་ཚང་ནང་བྱོན་གནང་ན། ངེའི་ཡིག་ཚང་ནང་བྱོན་ཞིན་ན་ཡར་ཡིག་ཚང་ནང་ལཱ་འབད་མི་འདི་ཚུ་ཡོད་རིགས་ཡོད་ཚད་ལུ་ཚར་གཅིག་དྲི་གནང་ད་ང་གིས་ཁོང་ལུ་ག་དེ་སྦེ་སླབ་ཅི་ག་ཏེ་ལན་འདི་ག་ར་དེ་ནང་བཅུད་ཚང་ཟེར་ཞུ་ནི་སྦེ། ད་ལན་ངོ་མ་འདི་ཞུ་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། དྲི་བ་འདི་དྲིཝ་འཇམ། དྲི་བ་གི་བློ་འདི་མ་ཡུན་ཏན་ཏན་འདི་གུ་ལྷོདཔ་ད་ཆད་སོ་ཡི་ཟེར་ཞུ་ནི་སྦེ། ལན་འདི་ཞུཝ་ད་ལུ་སྟབས་མི་བདེ་ནི་འོང་ལགས། བློ་རོགས་ཀྱིས་བཙོང་ཕྱེད་ཀ་དང་རང་གིས་བཙོང་ཧྲིལ་བ་ཨིན་ཟེར་ཞུ་ནི་སྦེ། ད་བློ་ཧྲིལ་བ་སྦེ་ར་འདི་བཙོང་མ་ད་གེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་དང་པ་ར་ད་ལྟོ་དྲི་བ་དྲི་མི་འདི་ཚུ་ལུ་ང་ལས་དྲི་བ་ཅིག་ཡོད་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་བཅའ་ཁྲིམས་གཟིགས་ཅི་ག་ཟེར། རྩ་ཁྲིམས་ནི་ནཱ་ལས་བྱོན་བྱོནམ་ཨིན་མས་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་འདི་ཚུ་ལུ་ཁྲིམས་ག་ཅི་བཟུམ་བརྩམས་བཞག་ནུག་ག་ཟེར། ཁྲིམས་ལེ་ཤ་ཡོད་པའི་ནང་ལས་ཁྲིམས་ཅིག་ག་ཅི་འདུག་ཟེར་བ་ཅིན་དངུལ་ཁང་འདི་ཚུ་ཁོང་ར་སྐྱིན་འགྲུལ་བྱིན་མིའི་སྐབས་ལུ་སྐྱིན་འགྲུལ་ཧམ་པ་ཡོད་པའི་ནང་ལས་ནང་གསེས་ནང་ལས་སྐྱིན་འགྲུལ་ག་ར་ལུ་བརྒྱ་ཆ་ཅིག་བཀལ་བཞག་ནུག་ཟེར་ཞུ་ནི་སྦེ། དཔེ་ཆ་ལྟ་བར་འགྱོ་ནི་གི་ཨེ་ཇུ་ཀེ་ཤཱན་ལོན་འབད་བ་ཅིན་བརྒྱ་ཆ་ལས་སྐྱིན་འགྲུལ་བྱིན་མི་གི་ནང་ལས་བརྒྱ་ཆ་ལས་ལྔ་ལས་བརྒལ་མི་ཆོག་ཟེར་བཟོ་བཞག་ནུག་ལགས། ཨ་ནི་སྒྲིག་འདི་ཧེ་མ་ལས་འདུག་ཟེར་ཞུ་ནི་སྦེ། ད་དངུལ་ཁང་ཨེ་ཇུ་ཀེ་ཤཱན་ལོན་བྱིན་མི་འདི་ཚུ་ལོན་ཨེ་ཇུ་ཀེ་ཤཱན་ལོན་ནང་ལུ་5% of the loan portfolio ནང་ལས་བྱིན་པའི་སྒང་ལས་སྔོན་མ་ལས་ལམ་ལུགས་བཟོ་བཞག་ནི་འདི་གིས་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ལྟོ་ཁོང་ལུ་བན་རྐྱབ་ཟེར་སླབ་སླབ་མེད་ལགས། གཞུང་གིས་འདི་ནང་སླབ་ནི་གི་དབང་ཚད་ར་མེད་ཟེར་ཞུ་ནི་སྦེ། རྒྱལ་གཞུང་དངུལ་ལས་དབང་འཛིན་འདི་ཉིནམ་ག་སོང་མེདཔ་གཞུང་གིས་ག་སླབ་མི་འདི་འབད་མཐོང་པ་ཅིན་རྒྱལ་ཁབ་སྐྱེ་ས་སྐྱེ་ཡི་ལགས། ཨ་ནི་འབད་ནི་འདི་གིས་སྒྲིག་གཞི་ཧེ་མ་ལས་བཟོ་བཞག་ནུག། ཨེ་ཇུ་ཀེ་ཤཱན་ལོན་5%གྱི་ཐེ་རེ་ཤོལཌ་བྱིན་པའི་སྒང་ལས་བྱིན་མ་ཆོགཔ་སྦེ་བཟོ་བཞག་ནུག། ད་ཨ་ནི་ཐེ་རེ་ཤོལཌ་འདི་ག་ཅི་སྦེ་བཞག་བཞགཔ་ཨིན་ན་གི་དོགས་པ་རེ་ཡོད་པ་ཅིན་ང་གིས་ཁུངས་ལེགས་ཤོམ་སྦེ་བཀོད་ཚུགས། ད་ལྟོ་དུས་ཚོད་མེད་ནི་འདི་གིས་འདི་ལོག་ཞུ་གེ་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་ལྟོ་བེངཀ་ནང་ལས་ལོན་ཁོང་ལོན་ལྟ་བུ་ལྟ་བུ་ད་ལྟོ་མ་པ་ཨེ་ཇུ་ཀེ་ཤཱན་ལོན་ཟེར་གསུངམ་ད་སྨོ། ཞལ་ལས་མ་ཐོནམ་སྨོ། འབུམ་བདུན་བརྒྱད་ཅིག་ཟེར་གསུང་གནང་སྟེ་འབུམ་ 30 40 ཟེར་གསུང་གནང་སྟེ་དེ་གཉིས་ཀྱི་བར་ན་ཁྱད་པར་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ད་རེས་མ་ཐོབ་ཡར་སོང་མི་འདི་འབུམ་ 30 40 གི་ལོན་ཞུ་མི་མང་ནི་འདི་གིས་ལོན་གྱི་བརྒྱ་ཆ་བརྒྱ་ཆ་ལྔ་ལས་བརྒལ་སོང་ནི་འདི་གིས་ཨིན་ལགས། གཞུང་གིས་བཀག་ཆ་འབད་འབདཝ་མེན་ཟེར་ཞུ་ནི་སྦེ། ཨིན་རུང་འབད་ཚུགས་པ་ཅིན་དབང་ཚད་ཅིག་ཡོད་པ་ཅིན་ཟེར་འབད་ནི་འདི་གིས་དེ་ནང་འབྲེལ་བ་འབྲེལ་གཏོགས་ཐད་རི་བ་རི་ཡོད་མི་འདི་དངུལ་རྩིས་བློན་པོ་ཨིན་ལགས། དངུལ་རྩིས་བློན་པོ་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཚར་གཉིས་གནང་ཡི་ལགས། ཞལ་འཛོམས་ཚར་གཉིས་གནང་ས་ལས་བློ་གི་ཁྱད་པར་ཅིག་འདི་ཨ་ནི་ད་རེས་ཨེ་ཇུ་ཀེ་ཤཱན་ལོན་འདི་བྱིན་ཚུགས་པ་ཅིན་ཟེར། ཨ་ལུ་ཚུ་དཔེ་ཆ་ལྟ་བར་འགྱོ་ཚུགས་པ་ཅིན་ཡོན་ཏན་སྦྱང་ཚུགས་པས་ཟེར། ཡོན་ཏན་སྦྱང་མི་སྐབས་ལུ་ས་གོ་གཅིག་གཉིས་ཅིག་ནང་ལུ་རང་གི་འོང་འབབ་སྦེ་བཟོ་ཚུགས་པས་ཟེར། འབྲུག་པའི་མི་སེར་གཅིག་གི་འོང་འབབ་བཟོ་ད་པ་ཅིན་ཨ་ནི་རྒྱལ་ཁབ་ཀྱི་འོང་འབབ་ཨིན་ཟེར་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཤེས་ཡི་ཟེར་ཞུ་ནི་སྦེ། རྒྱལ་ཁབ་ཀྱི་འོང་འབབ་བཟོ་ནི་ལུ་ང་བཅས་གཞུང་ལས་དངུལ་ཕོགས་ཞུ་ཟ་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་གི་སྤྲོ་བ་ཡོད་ཟེར་ཞུ་ནི་སྦེ། ད་དངུལ་རྩིས་བློན་པོ་དང་རྒྱལ་གཞུང་དངུལ་ལས་དབང་འཛིན་གསུང་གྲོས་གནང་ཞིནམ་གསུང་གྲོས་རྐྱབ་ཅིག་འདི་ང་བཅས་ཀྱིས་ཨ་ནི་ལོན་འདི་རབ་བྱུང་པ་ཅིན་བརྒྱ་ཆ་ལྔ་སྦེ་མ་བཟོ་བར་ཞིནམ་ཨ་ནི་བརྒྱ་ཆ་ནི་བསྡུ་བཏང་ད་ཟེར། དེ་བསྡུ་བཏང་ད་པ་ཅིན་ཉེན་ཁ་ཡོད་པ་ལགས་དངུལ་ཁང་གི་ལུ། ཨ་ནི་ཉེན་ཁ་འདི་གཞུང་གིས་ཨིན་རུང་འབག་གེ་ཟེར། གཞུང་བར་ན་ཨིན་རུང་འཛུལ་གེ་ཟེར་གྱི་ཞུ་བ་ཅིག་ཡར་ཕུལ་བཞག་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་ད་རེས་CSI བེངཀ་དང་BDBL ནང་ལས་ལོན་མེད་པར་སྡོད་ཡོད་པ་ལགས། ཨ་ནི་གཞུང་གིས་བན་རྐྱབ་ད་ཡི་ཟེར་འགྱོཝ་མས། ཏེ་དྲག་ཅིག་ལེགས་ཤོམ་སྦེ་དབྱེ་བ་ཅིག་ཕྱེ་ཚུགས་པ་ཅིན་ཨ་ནི་དངུལ་རྩིས་བློན་པོ་ཡར་བྱོན་ཞིནམ་ག་ཅི་སྦེ་སྨོ་ཟེར་ག་དེ་སྦེ་སྨོ་ཟེར་ཁུངས་ཅིག་ལེགས་ཤོམ་སྦེ་བཀལ་དགོ་པས། ཨ་ནི་བེངཀ་གཉིས་གུ་ལུ་ད་རེས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མེད། མི་སེར་འདི་ཚུ་ལྕོགས་གྲུབ་ཨ་ཙི་རེ་བཏོན་ལཱ་ཅིག་འབད་ད་གེ་ཟེརཝ་ད་ལུ་ཡོད་མི་འདི་ཚུ་ཏི་རུ་ཁོང་ར་ལས་བཏོན་འབད་ནི་འདུག། མེད་མི་འདི་ཚུ་ག་རི་བོ་ལེ་རོ་ཅིག་ཉོ་གེ་ཟེར་རུང་ཇར་སི་གི་བ་ཅིག་ཉོ་གེ་ཟེར་རུང་བྱ་གི་ཕਾརམ་ཅིག་བཙུགས་ནི་ཟེར་རུང་ཕོ་ཅུང་གི་ཕਾརམ་ཅིག་བཙུགས་ནི་ཟེར་རུང་ག་ར་ཏི་རུ་ལེན་ས་འདི་BDBL དང་CSI བེངཀ་ཨིན། ཨ་ནི་བེངཀ་གཉིས་གུ་ཏི་རུ་མ་པ་ལས་ར་སྐྱིན་འགྲུལ་བྱིན་མ་ཆོགཔ་སྦེ་བཞགཔ་ད་འདི་ལྟ་མ་རྒྱལ་ཁབ་སྦེ་སྐྱེ་ས་སྐྱེ་འོང་ཟེར་གྱི་གསུང་གྲོས་ང་བཅས་ཀྱིས་ཡང་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ག་དེ་དྲག་དྲག་བེངཀ་གཉིས་ནང་ལས་སྐྱིན་འགྲུལ་འདི་བཏང་ནི་ཡོདཔ་ཅིག་དང་ཨ་ལུ་ཚུ་ལུ་ཨེ་ཇུ་ཀེ་ཤཱན་གྱི་ལོན་འདི་བྱིན་ནི་ཡོདཔ་ཅིག་འབད་གནང་ཟེརཝ་ད་ལུ་ཏེ་ཁོང་ཡང་བཀོད་ཚོགས་ཚོགས་གེ་ཟེར། རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་ཚོགས་གེ། བཀོད་ཚོགས་འདི་གཞན་ད་རེས་ཀའུན་སིལ་འདི་བོརཌ་མེམ་བར་བོརཌ་མི་ཊིང་འདི་ད་རེས་དབྱིན་ཟླ་11པའི་གི་བདུན་ཕྲག་དང་པམ་ནང་ཚོགས་ནི་སྦེ་ཨིན་ལགས། ཁ་ཉིནམ་འབདཝ་ད་ལུ་དངུལ་རྩིས་བློན་པོ་ལུ་ཞུ་བ་ཅིག་ཕུལ་ནུག་ལགས། བདུན་ཕྲག་དང་པམ་ནང་ཚོགས་མི་ཚུགས་པས། བདུན་ཕྲག་གསུམ་པམ་དང་བཞི་པམ་ནང་ཚོགས་ནི་ཨིན་ཟེར། ཏེ་འདི་ག་དེ་སྦེ་ཨིན་ན་མ་ཤེས། ད་ནངས་པ་བདུན་ཕྲག་ཞག་ཁལ་ཀ་ཀོ་ཅིག་གི་བར་ན་འདི་མི་ཧ་ལམ་ཅིག་ལུ་ཕན་ཐོགས་ཚུགས་ཟེར། ད་འདི་ཕྱི་མ་རབས་ཅིག་ད་རེས་ར་ཟེརཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ད་ང་བཅས་འཐུས་མི་ངོ་མ་ཅིག་འདི་ནང་ལུ་སྐྱིད་གཤོངས་ནང་འཐུས་མི་ངོ་མ་ཅིག་ད་རེས་གནས་སྐོར་བྱོན་སོ་ནུག་ཟེར་ཨིན་མས་ལགས། ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ནིའི་དོན་ལུ་མི་རེ་རེ་གཉིས་གཉིས་གནས་སྐོར་འགྱོ་སྡོདཔ་ད་ལུ་སྐྱིད་གཤོངས་ཕར་ཕུད་རྐྱབ་བཞག་དགོ་པའི་གནས་སྟངས་འབད་བ་ཅིན་ཏེ་འདི་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་འདི་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ཐུགས་ལུ་ཚ་གྱང་ཡོད་མི་འདི་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་རྩ་ཁྲིམས་ནང་ཚོགས་ཁང་ནང་བསྣམས་བྱོན་གནང་ཟེར་ཞུ་ནི་སྦེ། ཨ་ནི་ང་བཅས་ར་བློ་ལེགས་ཤོམ་སྦེ་སླབ་ནིའི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་ཚ་གྱང་མེདཔ་རྩ་ལས་མེན། ཚ་གྱང་ནི་ལས་མངམ་སྦེ་ལང་ཚུགས་མི་མི་འོང་ཟེར་མནོཝ་མས་ལགས། ཚ་གྱང་ང་བཅས་དང་འདྲན་འདྲ་ལང་མི་འོང་ག་མི་ཤེས། ང་བཅས་བ་མངམ་སྦེ་ལང་མི་འདི་མི་འོང་ཟེར་མནོཝ་མས། ད་ཨ་ནི་འབད་ནི་འདི་གིས་དྲི་བ་འདི་ནི་ནང་ལུ་བློ་ག་ར་མ་ཚང་ཚང་དགོ་པས་མིན་ནུག། བློ་ག་ར་ཚང་སོང་པ་ཅིན་བློ་དེ་བཟུམ་རྐྱབ་ཚུགས་ཀྱི་ས་གོ་ནི་རྩ་ལས་མེན་ལགས། ད་ད་རེས་བློ་རོགས་ཀྱིས་བཙོང་ཕྱེད་ཀ་དང་རང་གིས་བཙོང་ནི་ཁྱད་པར་ཟེར་མི་འདི་ཡར་སོ་ཡི། ཨིན་རུང་ར་ཁྱད་མིན་ནུག། ཚ་གྱང་ཡོད་པའི་ལོ་རྒྱུས་མས། ཚ་གྱང་ཡོད་པའི་གི་ལོ་རྒྱུས་གསུང་གྲོས་གནང་ས་གི་ནང་ལས་ང་ར་སེམས་དགའ་ཤོས་དགའ་ཤོས་འདི་དཔལ་འབྱོར་གྱི་གནས་སྟངས་ཨིན། ཨ་ནི་ལུ་བར་མཚམས་ཤོང་ཕུ་གི་འདེམས་ངོ་ལུ་བཀའ་དྲིན་དགའ་ཚོར་ཡོད་ལགས། དེ་ལས་ད་ཇོ་མོ་གཙང་ཁ་མར་ཚ་ལ་གི་ཐུགས་ཚ་གྱང་འདི་མོ་རའི་ས་གོ་ནང་གི་ལོ་རྒྱུས་ཨིན་མས་རོ། དེ་འདི་ལེགས་ཤོམ་ཨིན་མས་ཟེར་ཞུ་ནི་སྦེ། ལན་ང་བཅས་